ང་ད་ལྟོ་གཉེན་རྐྱབ་ནི་གི་སྤྲོ་བ་ར་མེད་ཟེར། ཏེ་ངེའི་རེ་བ་འགྲུབ་ནི་གི་དོན་ལུ་ད་ལྟོ་ང་གིས་འབད་མི་འདི་ག་ནི་ཡང་མེད་ཁྱོད་ར། ཁྱོད་དང་ང་ཟེར་མི་འདི་ཆུང་ཚེ་མི་སྒང་ལས་ཀྱི་ཆ་རོགས་ཨིན། གཅིག་ལས་འབདན་ཏེ་སྡུག་བསྔལ་སྦོམ་འདུག་མས། ཨ་པ་དང་ངེ་གི་གཉེན་དྲག་ནི་ཟེར་བ་ཅིན་འགྱོ་ཐོང་འདུག་ཏེ། ཨོ་ཡེས། ཨའོ་ང་ནི་སྦེ་ལྟས་ངན་ཨ་ནི་བཟུམ་དང་མཉམ་དུ་མི་སྡོད་མས། ག་ལས་ཕར་ཆ་ཨེ། ཙི་སི་སི་སྦེ། སྟབས་མ་བདེཝ་ག་ནི་མེད་དེ། ང་བཅས་སྟབས་མ་བདེཝ་མེད་དེ། མི་ཤེས་ག་མིན་འདུག་ས་ང་མི་འདི། མ་པ་འདི་ང་བཅས་གཉིས་ཉི་མ་དང་ཟླ་བ་ཨིན་ལགས། ཉི་མ་ཟླ་བ་ཟེར་བ་ཅིན་ཅོག་ར་འཐདཔ་སྦེ་འོང་མི་དེ། ཁོ་དང་ང་ཡང་སྐར་མ་མིན་འགྲོ་ཨིན་ལགས། ཡ་ད་ག་ཅི་འབད་དེ། སྡུག་གི་ཅི། ཐ་ན་སྐར་མ་ཧམ་ཅིག་ལས་བརྒལ་མ་ཚུགས་ཏེ་འབད་རུང་15000དང་1000གི་བར་ན་བཙུགས་མ་ཚུགས་པ་ཅིན་མི་གི་གྲངས་ཚད་ར་མི་བརྩི།